མེན་པའི་བཙན་མཁར་དང་ཏེ་དེ་ལས་དངུལ་རྩིས་བློན་པོ་ལས་ཞུ་བ་ཅིག་འདུག། ཨ་ནི་གཉིས་ངོས་ལེན་ཕུལ་བས་ང་བཅས་དར་ཆ་གིས་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གཏམ་ཁའི་ཐད་ལས་ཏེ་མ་ཞུ་རུང་ར་ཏེ་བློ་ཅིག་མ་བདེ་ཞུ་ནི་ལགས། ད་ཧེ་མ་ཡང་གཏམ་ཁའི་གི་བཅའ་ཁྲིམས་འདི་བསྒྱུར་བཅོས་འབདཝ་ད་ཡང་གཅིག་འདི་ནང་ལུ་ཞུ་མི་ང་ར་ཨིན་ལགས། ཏེ་ཨིན་དེ་འབད་ས་ཅི་རུང་ར་ཏེ་ང་བཅས་ཀྱི་གཏམ་ཁའི་གི་ཏེ་བསྐྱར་བཟོ་འབདཝ་ད་ལུ་ཏེ་ང་བཅས་ཀྱི་ནད་ཡམས་ཀྱི་ཐད་ལས་ནད་ཡམས་འདི་ང་བཅས་བཀག་ཐབས་ཀྱི་དོན་དག་ལུ་ང་བཅས་རྒྱབ་སྐྱོར་ཕུལ་སྦེ་ཏེ་གཏམ་ཁའི་འདི་གི་ཏེ་བཙོང་ཁྲལ་འདི་མེདཔ་སྦེ་ཧེ་མ་བརྒྱ་ཆ་ལས་བརྒྱ་ཆ་ཡོད་མི་འདི་ཀླད་ཀོར་བཟོ་མི་འདི་འདི་ག་ཨིན་ཞུ་ནི་ལགས། ད་རུང་གཞུང་གིས་ཏེ་ཐུགས་བསམ་ལེགས་ཤོམ་ཅིག་བཞེས་ཞིནམ་ལས་ཏེ་འདི་གི་ཕན་པ་དང་གནོད་པ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་ཏེ་བཙོང་ཁྲལ་འདི་ལོག་སྟེ་ར་ཏེ་ཀླད་ཀོར་ལས་བརྒྱ་ཆ་བསྐྱེད་མི་འདི་ལུ་ང་ར་ལུ་ངལ་རངས་ཡོད་ཞུ་ནི་ལགས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ད་རུང་ཐུགས་དགོངས་གནང་མི་འདི་ཚུ་གིས་ད་རུང་བརྒྱ་ཆ་ལས་བརྒྱ་མེན་པར་ཏེ་200བསྐྱེད་དེ་འབད་རུང་ར་ཐུགས་མི་འདི་ཚུ་ཐུགས་འོང་ལགས། ཏེ་ད་རེས་ནངས་པ་གནོད་པ་ཅིག་ག་ཅི་འབྱུང་ནུག་ཟེར་བ་ཅིན་ད་ང་བཅས་ཀྱི་བཙོང་ཁྲལ་འདི་ཀླད་ཀོར་གུ་ཕབ་ད་ལུ་ཧེ་མ་མ་ཐུག་མི་འདི་ཚུ་གིས་སེམས་ཤུགས་བསྐྱེད་སྦེ་ལག་ལེན་འཐབ་མི་ལེ་ཤ་ཅིག་ར་ཐོན་ནུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་གོང་ལས་ཞུ་གོང་གི་ཆེ་བསྟོད་ཅན་གྱི་འཐུས་མི་ཚུ་གིས་ཞུ་དོ་བཟུམ་སྦེ་འདི་ལུ་གཟུགས་ཁམས་ལུ་ཡང་གནོད་པ་ཡོད་ལགས། ཏེ་ང་བཅས་ར་དགོས་མཁོ་ཅན་གྱི་རྫས་འདི་ཡང་རྩ་དང་སྤུ་ལས་ར་མེན་ཞུ་ནི་ལགས། འདི་ང་བཅས་ར་གནོད་པ་ཡོད་པའི་ཅིག་ཨིན་པས། མ་གཞི་ལང་ཤོར་ཐལ་ཐལཝ་ཨིན་མས་པ་ལགས། ཚར་གཅིག་འཐུང་ཞིནམ་ལས་ཏེ་ལོག་ཅི་ལོག་ཅི་འཐུང་དགོ་མནོ་སྦེ། རྫས་འདི་ལེགས་ཤོམ་ཅིག་མེན་ཞིནམ་ད་ཆོས་ཀྱི་སྐོར་ལས་ང་མི་ཞུ་ལགས། ད་ཨ་ནི་སྒང་ལས་ང་ལེགས་ཤོམ་སྦེ་ར་ཞུ་ཚར་ཡི། ཨ་ནི་འབདཝ་ད་ལུ་གཙོ་བོ་ར་གསོ་བའི་གི་འཕྲོད་བསྟེན་ལུ་ཡང་མ་པ་ལས་མ་བཏུབ་པས་ཨིན། ཏེ་ཨ་ནི་སྒང་དངུལ་རྩིས་བློན་པོ་གིས་ནཱ་ལུ་མི་མང་ལུ་གཏམ་ཁའི་གི་གནོད་པ་གི་སྐོར་ལས་གོ་བརྡ་སྤེལ་ནི་ཟེར་མི་ཅིག་ནཱ་ལུ་ཞུ་སྟེ་ཡོད་པས་ལགས། ཚོགས་ཁང་ནང་ན་ལུ། ད་ཨ་ནི་སྐོར་ལས་འདི་ང་བཅས་ཀྱིས་གསར་ཤོག་བཏང་ཡང་མ་མཇལ་ལགས། རྒྱང་མཐོང་ཊི་བི་ནང་མ་མཇལ། ད་ནམ་ལས་སྦེ་དེ་སྦེ་གནང་ནི་ཨིན་ན་ཟེར་ལགས། ད་ཨ་ནི་བཟུམ་སྦེ་འབད་བ་ཅིན་ཏེ་ང་བཅས་ན་གཞོན་ཨ་ལོ་ཆུང་ཀུ་འདི་ཚུ་ལུ་ཕན་ནི་མས་ཞུ་ནི་ལགས། དེ་ནང་ལས་ཞུ་ཞིནམ་ལས་ད་ཁ་དང་ལགཔ་རྟགས་མཐུན་སྦེ་ད་བློན་པོ་གིས་ཏེ་ཨིན་ཅི་མིན་ཅི་ཏེ་གནོད་པའི་སྐོར་ལས་ཏེ་ཞུ་དགོཔ་འདུག་ལགས། ནཱ་ལུ་ཚོགས་ཁང་ལུ་ཞུ་གནང་ཞིནམ་ལས་ཏེ་ད་ལྟོ་ཞུ་མ་ཚུགས་པས་ལགས། ཨ་ནི་འབདཝ་ལས་བརྟེན་གྱིས་སྦེ་ཏེ་ངེའི་ཁ་ཐུག་ལས་འདི་ཏེ་ད་ལྟོ་སྒྲོན་མེ་15སང་དང་གོང་ལས་ཞུ་དོ་བཟུམ་སྦེ་ཏེ་ཅ་དམ་གྱི་ཁྲལ་ཡང་བརྒྱ་གཅིག་ར་བཀལ་བ་ཅིན་ཏེ་རྒྱབ་སྐྱོར་ཕུལ་ནི་ལགས། ཏེ་ལགས་སོ། བཙོང་ཁྲལ་ཡང་བརྒྱ་གཅིག་ཨ་ནི་འབདཝ་ད་ལུ་གཞུང་ལུ་ཡང་ཕན་ནི་མས། ཏེ་མ་གཞི་ཨིན་ནི་འདི་ང་ར་ཚོགས་ཆུང་གི་འཐུས་མི་ཨིན་ལགས། ཨིན་དེ་འབད་ཟེར་ཅི་རུང་ཚོགས་ཆུང་ནང་ལུ་ང་གིས་བཀག་མ་ཚུགས་ལགས། ཏེ་ཡང་ཅིག་སྦེ་ཡང་བསྐྱར་སྦེ་ར་བཞག་ད་ཟེར། ཡང་ཅིག་འབདན་ཏེ་ཡར་སེང་ད་ཟེརཝ་ད་ལུ་རོགས་མང་པོའི་གོང་ལས་ཏེ་འགྱོ་བའི་སྒང་ལས་ཏེ་དེ་སྦེ་ཏེ་ཡར་སོང་ཡི། ངེའི་ཁ་ཐུག་ལས་ཏེ་རྒྱབ་སྐྱོར་མ་པ་ལས་ར་མེད་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས།